ལགས། བུམ་ཐང་གླིང་བྱང་ཁ་གི་འཐུས་མི་ལས་ཞུ་བ་ཅིག་ཡོད་ཅི་ལགས། གོ་སྐབས་འཐུས་མི་ལུ་ཕུལ་གེ། ལགས། མི་རྗེ་ཚོགས་དཔོན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ང་བཅས་ར་ངན་ལྷད་བཀག་སྡོམ་གྱི་ཏེ་སྙན་ཞུ་ཏེ་ང་བཅས་ར་གཞུང་སྐྱོང་ལེགས་ལྡན་གྱི་ཚོགས་ཆུང་གིས་ཏེ་གནམ་མེད་ས་མེད་ནཱ་ལུ་ཏེ་ད་མ་བཏུབ་བཏུབ་སྦེ་ཕུལ་གནང་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་དེ་ནང་འདི་ཉིད་ལས་ང་བཅས་ར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་འབད་དེ་འབད་རུང་ཏེ་ཕྱག་ལཱ་མ་བཏུབ་བཏུབ་སྦེ་ཏེ་མཛད་གནང་ནུག། ཏེ་གནམ་མེད་ས་མེད་ཏེ་ང་བཅས་ཧོངས་ལས་བཀྲ་ཤིས་ང་ར་གི་ཧོངས་ལས་འབད་དེ་འབད་རུང་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་དང་པ་ར་ད་ནཱ་སྙན་ཞུ་ནང་ལུ་ཏེ་ད་ང་ར་གི་སྤྱིར་བཏང་གི་ད་མི་རྗེ་ཚོགས་དཔོན་གྱི་ཧོངས་ལས་འདི་མ་པ་ཏེ་ད་ཡར་ལས་བཀའ་རྒྱ་འདི་གྲོས་འདེབས་དང་པ་ནང་ལུ་བྱོན་དགོཔ་ཨིན་མི་ཨིན་རུང་ཏེ་ང་ར་སྤྱིར་བཏང་གི་བསམ་འཆར་མདོར་བསྡུས་ཅིག་ཞུ་ནི་གི་ཏེ་ད་ཞུ་བ་ཅིག་ཕུལ་དོ་ཟེར་ཞུ་ནི་ལགས། ད་དོན་ཚན་དང་པ་ནང་ལུ་ཏེ་གཅིག་མི་མང་གི་ཤེས་ཡོན་ཟེར་དེ་སྦེ་ཚུད་དེ་གི་འདུག་ཟེར་ཞུ་ནི་ལགས། སྙན་ཞུ་ནང་ལུ། ད་ང་ར་གིས་ད་ལྟོ་ནཱ་ལས་མར་ཞུ་ནི་འབད་མི་འདི་ཏེ་མ་པ་ཨ་ཙི་ཅིག་ད་ག་ར་གིས་གོ་བ་འདི་ཏེ་ད་ཨ་ཙི་ཅིག་རྒྱ་ཆེ་སུ་ཅིག་སྦེ་དེ་སྦེ་ལེན་གནང་ཟེར་ཞུ་ནི་ལགས། ད་ང་ར་གི་བསམ་འཆར་འདི་དེ་ནང་ལུ་ག་ཅི་ཆགས་ཡི་ཟེར་བ་ཅིན་ད་མ་པ་ད་ལྟོ་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ཟེར་མི་འདི་ཚུ་ཡང་ཏེ་ག་ར་ཏེ་ཁག་ཆེ་ཟེར་ཞུ་ནི་ལགས། ད་ཨིན་རུང་ཅིག་ཏེ་ང་བཅས་ར་ད་རེས་ནངས་པ་ཏེ་སྤྱི་གཡོགཔ་ང་བཅས་ར་པབ་ལིཀ་སར་བིསི་ཏེ་ད་ག་ར་གིས་ཏེ་ང་བཅས་ར་ལེན་ཏེ་ར་ཡོད་ཟེར་ཞུ་ནི་ལགས། ཏེ་དེ་ནང་ལུ་ཏེ་ལེ་ཤ་ཅིག་ཐག་བཅད་དགོཔ་གི་ཏེ་ཕྱག་ལཱ་བྱུངམ་མས་ཟེར་ཞུ་ནི་ལགས། ཉིན་ལྟར་བཞིན་དུ་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ཏེ་དེ་སྦེ་ང་ར་གི་ཏེ་ཚོར་བ་འདི་ག་དེ་སྦེ་བྱུང་དོ་ཟེར་བ་ཅིན་གཅིག་འདི་ད་ང་བཅས་ནང་ལུ་ཨེཌ་ཝོ་ཀེ་སི་དང་ཨེ་ཌུ་ཀེ་ཤཱན་ནང་ལུ་ག་ཅི་ཚུད་དགོཔ་འདུག་ཟེར་བ་ཅིན་ངན་ལྷད་བཀག་སྡོམ་འདི་ལྷན་ཚོགས་འདི་ཏེ་ཁྱོད་ལུ་ཏེ་ད་རྒྱབ་སྐྱོར་འབད་མི་ཨིན་ཟེར་རྩ་དང་སྤུ་ལས་ར་འཚེར་སྣང་དང་འཇིགས་སྣང་བཙུགས་མི་མེན་ཟེར་མི་འདི་ཏེ་ཁོང་ལུ་ཨེཌ་ཝོ་ཀེཊ་འདི་ལེགས་ཤོམ་སྦེ་ར་མཛད་དགོ་པས་ཟེར་ཞུ་ནི་ཨིན་ལགས། ད་ད་རེས་ནངས་པ་མང་ཤོས་ཅིག་ར་ང་བཅས་ར་གིས་ཏེ་ད་ཕྱག་ཞུཝ་ད་ལུ་ཏེ་ང་བཅས་ར་གཞུང་གཡོགཔ་འབད་རུང་འདྲ་ཏེ་ང་བཅས་སྤྱི་གཡོགཔ་འདི་ཚུ་གིས་འཕྲལ་འཕྲལ་ར་ཏེ་ཁོང་གི་ཐུགས་ཁ་ལུ་ཏེ་ད་བརྟག་ཞིབ་ལེགས་ཤོམ་སྦེ་མ་དཔྱད་པར་སྦེ་ར་ད་འདི་ང་བཅས་ཏེ་ད་ཨ་ནི་བཟུམ་གྱི་ཐོན་འོང་ཟེར་བའི་སྒང་ལུ་ཏེ་ཐག་མི་བཅད་པས་ཟེར་ཞུ་ནི་ལགས། འདི་གིས་གནམ་མེད་ས་མེད་ང་བཅས་ར་མི་སེར་ལུ་ཏེ་ཞབས་ཏོག་ཕུལ་ནི་གི་ནང་ལུ་ཏེ་འདི་གིས་ཐོ་ཕོགཔ་མས་ཟེར་ཞུ་ནི་ལགས། ང་ར་ཡང་ཚར་ལེ་ཤ་ཅིག་ར་འདི་དང་གཅིག་ཁར་ཨ་ནི་བཟུམ་གྱི་གནས་སྟངས་ནང་ལུ་ཏེ་ཤར་ཡི་ཟེར་ཞུ་ནི་ལགས། འཕྲལ་འཕྲལ་ར་ཏེ་ང་བཅས་ར་གི་མ་པ་ཨིན་ནི་འདི་གནམ་མེད་ས་མེད་ཐུགས་བདེན་ཟེར་ཞུ་ནི་ལགས། རང་སོ་སོ་གི་ཏེ་ད་གཙུག་སྡེ་འདི་ཏེ་ད་རེས་འབདཝ་ད་ལུ་ང་བཅས་ར་ངན་ལྷད་བཀག་སྡོམ་འདི་ད་རྩ་ཁྲིམས་ཅན་གྱི་གཙུག་སྡེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨིན་རུང་ཏེ་རྒྱལ་ཁབ་ཀྱི་དམིགས་ཡུལ་འདི་ང་བཅས་ར་རྒྱལ་ཡོངས་ཀྱི་དམིགས་ཡུལ་འདི་ཏེ་ག་དེ་དྲག་དྲག་ང་བཅས་ར་ཏེ་ད་སྒྲུབ་དགོ་པ་ཅིན་ག་ར་ཕྱག་མཐུད་དེ་གིས་ར་ཕྱག་ལཱ་གནང་དགོ། ཏེ་ཨ་ནི་འབདཝ་ད་ལུ་ཏེ་འཕྲལ་འཕྲལ་ར་ང་བཅས་ར་གིས་ཏེ་ད་འདི་བཟུམ་མའི་གི་ཨེཌ་ཝོ་ཀེ་སི་དང་ཨེ་ཌུ་ཀེ་ཤཱན་འདི་ཏེ་ང་བཅས་ར་གཙུག་སྡེ་གི་ཧོངས་ལས་ར་མ་མཛད་པ་ཅིན་ཏེ་མི་སེར་གྱི་ནང་ལུ་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་ད་མི་སྡེ་ཞབས་ཏོག་ཕུལ་མི་གི་ནང་ལུ་གོ་བ་འདི་ཨ་ཙི་རེ་ཏེ་ད་ཁོང་གིས་ལོགས་སུ་སྦེ་ལེན་ཞིནམ་ལས་ཏེ་མ་པ་ཨིན་ནི་འདི་ཕྱག་ལཱ་འདི་མཛད་ནི་གི་འདུག། ཨིན་དེ་ར་འབད་རུང་ཏེ་ཉེན་ཁ་མེད་པ་སྦེ་ཟེར་ཞུ་ནི་ལགས། ཁོང་གིས་ཉེན་ཁ་མ་འབག་ནི་འདི་གིས་ར་དེ་ལས་ང་བཅས་ར་གིས་ཏེ་ཞབས་ཏོག་འདི་ཕར་ལུ་ཏེ་ང་བཅས་ར་གིས་མནོ་དོ་བཟུམ་སྦེ་ཏེ་ཕུལ་མ་ཚུགས་པའི་གི་འདུག་ཟེར། ཏེ་ཨ་ནི་འབད་ནི་འདི་གིས་ད་རེས་ཏེ་ང་བཅས་ར་གི་ཚོགས་ཆུང་གིས་ཡང་ཅིན་ཏེ་རོགས་ངན་ལྷད་བཀག་སྡོམ་དང་གཅིག་ཁར་ལུ་ལེགས་ཤོམ་སྦེ་ར་ཨ་ནི་ཨེཌ་ཝོ་ཀེ་སི་ནང་ལུ་ཏེ་ཨ་ནི་བཟུམ་གྱི་ཡང་ཏེ་ཌི་ཊར་རེནཊ་ཨིན་མས་པ་ལགས། མ་པ་འཕྲལ་འཕྲལ་ར་ང་བཅས་ཀོ་རབ་ཤཱན་གྱི་དོན་ལས། དེ་འབདཝ་ད་ལུ་ད་རེས་ཅིག་འདི་ deterrent to make fast decision ནང་ལུ་ཡང་དེ་སྦེ་ཡང་ཏེ་འགྱོ་དོ་བཟུམ་སྦེ་འདུག་ཟེར། ང་བཅས་ར་ཨ་ནི་བཟུམ་གྱི་འབད་བའི་སྒང་ལུ་ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ཏེ་འདྲ་མིན་སྣ་ཚོགས་སྦེ་རོགས་མི་མང་ལུ་ཏེ་ཤེས་ཡོན་ཟེརཝ་ད་ལུ་འདི་ཏེ་འདི་ང་བཅས་ངན་ལྷད་བཀག་སྡོམ་ཟེར་མི་འདི་ཏེ་འཇོན་ཐང་ཅན་ཅིག་སྦེ་ང་བཅས་ར་གི་སི་ཝིལ་སར་ཝེནཊསི་འབད་རུང་འདྲ་པབ་ལིཀ་སར་ཝིསི་ག་ཅི་ར་ཕྱག་ཞུ་སྟེ་འབད་རུང་ཨ་ནི་ནང་ལུ་གནམ་མེད་ས་མེད་ལམ་ལུགས་དང་འཁྲིལ་ཏེ་གིས་ར་ཏེ་ཁྱོད་ཚུ་ལུ་རྒྱབ་སྐྱོར་ཕུལ་མི་ཅིག་ཨིན་ཟེར་མི་འདི་འདི་ང་བཅས་ཀྱིས་འདི་དེ་སྦེ་ར་གོ་བ་ལེན་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་འཕྲལ་འཕྲལ་ར་ང་བཅས་ར་གི་ཏེ་ད་མར་ལས་ཕྱག་ཞུ་མི་འདི་ཚུ་གིས་ཏེ་ཨ་ཙི་ཅིག་ཨ་ནི་སྦེ་ཐུགས་བཞེད་གནང་ནུག་ཟེར། ད་ང་གིས་འབད་བ་ཅིན་ཏེ་ད་རེས་ཅིག་འདི་ཨེཌ་ཝོ་ཀེ་སི་གི་ནང་ལུ་ཡང་ཏེ་ད་ཕྱག་ལཱ་ལེ་ཤ་མཛད་མི་གི་གུ་ལུ་ཅིག་འདི་ང་བཅས་ར་གི་པབ་ལིཀ་སར་ཝེནཊསི་འདི་ཚུ་ལུ་ཏེ་ད་ཨ་ནི་རྩ་དང་སྤུ་ལས་ར་འདི་ཌི་སི་ཤཱན་འདི་ཌི་ལེ་མཛད་མ་ད། If it is in line with རོགས་ལམ་ལུགས་དང་ཨིན་པ་ཅིན་འདི་ཁྱོད་ཀྱིས་ཏེ་ག་དེ་དྲག་དྲག་ཕྱག་ལཱ་མཛད་དགོ་ཟེར་མི་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ར་ཨེཌ་ཝོ་ཀེ་སི་གནང་པ་ཅིན་འདི་ང་བཅས་ར་གི་ཏེ་ཕྱག་ཞུ་མི་འདི་ཚུ་གིས་ཏེ་ཨ་ཙི་ཅིག་ཏེ་འདི་ཐུགས་ཁ་ལུ་བཞག་སྟེ་གིས་སྦེ་ཏེ་ང་བཅས་ར་མི་མང་ལུ་ཞབས་ཏོག་ཞུཝ་ད་ལུ་འདི་ཏེ་འདི་གྲུབ་འབྲས་འདི་ཏེ་ཐེབས་སྦེ་ར་ཐོན་ཚུགས་ནི་མས་ཟེར་འདི་ཨ་ཙི་ཅིག་ཏེ་ང་ར་གི་ཧོངས་ལས་འབད་བ་ཅིན་ཁག་ཆེ་ཏོག་ཏོ་སྦེ་ཏེ་མཇལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ལྟོ་བུམ་ཐང་གླིང་བྱང་ཁ་གི་འཐུས་མི་གིས་ཞུ་མི་འདི་མ་བཏུབ་ཅིག་མེད་ཟེར་ཞུ་ནི་སྦེ། ད་སྤྱིར་བཏང་སྙན་ཞུ་གུ་ཡང་ཨ་ཙི་གསུང་གྲོས་གནང་དགོ་པའི་གི་ནེམ་ཅིག་འོང་ནི་འདྲས། ཏེ་འདི་ཁྱད་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དུས་ཚོད་དག་པ་ཅིག་ཕུལ་གེ་ཟེར་ཞུ་ནི་སྦེ་སྤྱིར་བཏང་ཚོགས་ཆུང་ཕུལ་མི་གི་སྙན་ཞུ་འདི་གུ་ལུ་གསུང་གྲོས་གནང་ནི་གི་ཐུགས་འདོད་ཡོདཔ་ཅིག་སྦེ་འབད་བ་ཅིན་ད་འདི་ནང་ལུ་ཏེ་ད་སྦོམ་སྡེ་གླིང་བྱང་ཁོག་གི་འཐུས་མི་གིས་འབད་བ་ཅིན་མི་མང་ཤེས་ཡོན་གྱི་ནང་ལུ་ཏེ་ད་སྤྱིར་བཏང་ང་བཅས་ར་འབྲུག་མི་ཡོངས་ཀྱི་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་འདི་གུ་ལུ་ཏེ་གནམ་མེད་ས་མེད་ཀྱི་ཏེ་ལྷན་ཚོགས་འདི་ལོགས་སུ་སྦེ་ང་བཅས་ར་ལྟ་བ་ལོགས་སུ་སྦེ་མ་མཇལ་བར་ལྷན་ཚོགས་འདི་མ་པ་ལས་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་རྒྱབ་སྐྱོར་འབད་བའི་གི་ཏེ་ཆ་རོགས་ཀྱི་ལྷན་ཚོགས་ཅིག་ཨིན་པའི་གི་ཏེ་འདི་གི་གོ་བ་བརྡ་སྤྲོད་ཚུ་ཏེ་སྒྲིང་སྒྲི་སྦེ་ར་བྱུང་དགོཔ་འདུག་ཟེར་བའི་ནེམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ཏེ་འདི་ཚོགས་ཆུང་གིས་འདི་གི་བསྐྱར་ཞིབ་མཛད་པའི་སྐབས་འདི་ཚུ་གི་མཐོང་སྣང་ཚུ་ག་དེ་སྦེ་ར་ཡོདཔ་ཨིན་ན་འདི་གི་དྲི་བ་ཅིག་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་ད་ལྟོ་ཚོགས་ཆུང་གི་ཧོངས་ལས་ཏེ་ད་ལྟོ་ཐུགས་བཞེད་བཞེས་པའི་སྐབས་ཞུ་བ་ཁག་དག་པ་ཅིག་ཡོད་ཅི། ཆུ་སྐོར་ཏང་གི་འཐུས་མི་ལས་ཞུ་བ་ཅིག་འདུག་ལགས། ཨ་ནི་ང་བཅས་ལུ་གྲོས་འདེབས་འདི་གུ་ལུ་ཨིན་ན་སྤྱིར་བཏང་སྙན་ཞུ་དགོཔ་ཡོདཔ་ཨིན་ན། ལགས་སོ། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན་ང་ར་ཚོགས་ཆུང་གི་འཐུས་མི་ཅིག་འབདཝ་ལས་བརྟེན་ཏེ་གིས་ལགས་སོ། ད་སྤྱིར་བཏང་གི་སྙན་ཞུ་གུ་ལས་མདོར་བསྡུས་ཅིག་ཞུ་ཞིནམ་ལས་དེ་ལས་གྲོས་འདེབས་གོ་སྐབས་དང་པ་གུ་ཞུ་ནི་ཨིན་ལགས། ལགས་སོ་ལགས། ད་མི་རྗེ་གིས་བཀའ་གནང་བ་དང་འཁྲིལ་ཏེ་གིས་སྦེ་ཏེ་སྤྱིར་བཏང་གི་སྙན་ཞུ་འདི་གུ་ང་ར་གིས་ཚོགས་ཆུང་ནང་ལུ་གསུང་གྲོས་བྱུང་བའི་གི་སྐབས་ལུ་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཡང་ཏེ་གསལ་ཞུ་ཕུལ་བའི་སྐབས་འདི་ལུ་ཏེ་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ད་རེས་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འདི་གཞི་བཙུགས་མཛད་དེ་གིས་སྦེ་ཏེ་ཕྱག་ལཱ་ལོ་མང་ཡི་བཟུམ་ཅིག་གི་རིང་ལུ་གནང་བའི་སྐབས་ལུ་ཏེ་ད་རེས་འབདཝ་ད་ལུ་ཏེ་ང་བཅས་ཀྱི་གནས་སྟངས་འདི་ག་ཅི་བཟུམ་ཅིག་བྱུང་ཡི་ཟེར་བ་ཅིན་ད་གཅིག་གིས་སླབ་པའི་བློ་མེད། ཏེ་ད་ང་བཅས་ར་ཕྱག་ལཱ་འདི་ལེགས་ཤོམ་སྦེ་གནངམ་ལས་བརྟེན་ཏེ་གིས་ཏེ་ར་བསད་པ་ལུ་ལུག་བདའ་བའི་གི་གནས་སྟངས་ཅིག་དང་ཏེ་ཕགཔ་དུམ་ད་ལུ་ཁྱི་འདྲོག་པའི་གི་དུས་ཚོད་ཅིག་གུ་ལྷོད་ནུག་ཟེར་ཞུ་ནི་ལགས། ཏེ་དེ་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ད་ཚིག་ཟིན་གྱིས་དབུ་གཙོས་པའི་གི་ལྷན་འཛིན་འདི་ཚུ་དང་ཕྱག་ལཱ་གནང་མི་ཚུ་ཁ་ཐུག་ལས་མ་བཏུབ་སྦེ་གནངམ་ལས་བརྟེན་ཏེ་གིས་འདི་གི་གནས་སྟངས་ཅིག་ལེགས་ཤོམ་སྦེ་ར་བཟོ་གནང་ནུག། མི་གི་འཚེ་བ་ཡང་འདུག། གུས་ཞབས་ཡང་འདུག་ཟེར་ཏེ་ང་ར་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཅིག་ཕུལ་ནི་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ད་ཅི་འདི་སྙན་ཞུ་ནང་ལུ་ག་ཅི་ཚུད་ནུག་ཟེར་བ་ཅིན་ད་རྩིས་ཞིབ་ཅིག་གི་སྐོར་ལས་དཔྱད་དང་སྦྲགས་ཏེ་གིས་སྦེ་ར་འདི་ནང་བཙུགས་ནུག་ཟེར་ཞུ་ནི་ལགས། འདི་བཙུགསཔ་ད་ལུ་དང་པ་ཏེ་ད་རྫོང་ཁག་ཁྲིམས་ཀྱི་འདུན་ས་ལས་རྩིས་ཞིབ་འདི་ཕྱེ་སྟེ་འབད་བའི་སྒང་ལས་ཏེ་ད་ཉེས་བྱ་དང་ཉེས་ཁྲིམས་འདི་ཚུ་མ་བཏུབ་སྦེ་བཀལ། ཏེ་འདི་བཀལ་ཚར་ཞིནམ་ལས་ཏེ་མཐོ་གཏུགས་འདི་ཞུ། མཐོ་གཏུགས་འདི་ཞུ་བའི་སྒང་ལས་ཏེ་མཐོ་གཏུགས་ཞུཝ་ད་ལུ་ཏེ་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་ལེ་ཤ་ཅིག་གིས་ར་ཏེ་ད་ཁྲིམས་གཅོད་ནང་ལུ་ཏེ་ཉེས་བྱ་འདི་ཚུ་མར་བབས་ཏེ་གིས་ཡར་སོ་ནུག་ཟེར་ཞུ་ནི་ལགས། ཏེ་འདི་འགྱོ་བའི་སྒང་ལས་ཏེ་ད་བཅའ་དཔོན་ཡོངས་ཁྱབ་ཀྱི་ཁ་ཐུག་ལས་མཐོ་གཏུགས་ཡང་མ་ཞུ་བས་ཟེར་ཞུ་ནི་ལགས། ཏེ་མ་ཞུཝ་ད་ལུ་རོགས་ངན་ལྷད་བཀག་སྡོམ་ལྷན་ཚོགས་ཁོང་རའི་ཁ་ཐུག་ལས་ཏེ་ཐུགས་མ་དག་བསམ་པ་མ་རྫོགས་པ་ལས་བརྟེན་ཏེ་གིས་ཏེ་དོ་རུང་ཡང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་བའི་གི་གནས་སྟངས་དེ་སྦེ་བྱུང་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་ར་འཐུས་མི་ཅིག་འབད་བ་ལས་བརྟེན་ཏེ་གིས་ཚོགས་ཆུང་གི་འཐུས་མི་ཅིག་འབད་བ་ལས་བརྟེན་ཏེ་གིས་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་གནས་སྟངས་འདི་བཟུམ་སྦེ་བྱུང་སྟེ་གིས་སྦེ་ཁྲིམས་གཅིག་གི་འོག་ལུ་ཕྱག་ལཱ་གཅིག་གནངམ་ད་ལུ་གཙུག་སྡེ་སོ་སོ་ཨིན་ཏེ་གིས་འབད་ཟེར་རུང་རྒྱལ་ཁབ་ཅིག་གི་ཁྲིམས་གཅིག་ཏེ་དེའི་གཞི་རྩ་འདི་ལུ་བཞག་སྟེ་གིས་སྦེ་ཕྱག་ལཱ་གནང་བའི་གི་སྐབས་སུ་ལུ་ཁྱད་པར་སྦོམ་སྦེ་ཨ་ནི་བཟུམ་སྦེ་ཐོན་འོང་མི་ག་ལས་ཏེ་འགན་འཁྲི་ཅིག་ག་ལུ་ཕོགཔ་ཨིན་ན་ཟེར་མི་ཅིག་དེ་ནང་གསལ་རི་རི་སྦེ་ག་ཏེ་མིན་འདུག་ཟེར་ཞུ་ནི་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཧེ་མ་ད་ཧེ་མ་ཅིག་ཁ་ལས་ར་ང་བཅས་ཏེ་ད་ད་ཅི་ནཱ་ལས་ཕར་དེ་སྦེ་དྲི་བ་དྲིས་ལན་རེ་འབདཝ་ད་ཡང་ཡིག་ཚང་ག་ཏེ་ལས་འཐུས་ཤོར་ཏེ་འབད་ཟེར་རུང་དེ་གི་འགན་འཁྲི་ཅིག་ལེགས་ཤོམ་འབག་མི་ག་ཡང་མིན་འདུག་ཟེར། ཅིག་དཔྱེ་སྦེ་ཞུ་བ་ཅིན་ང་ཧེ་མ་ཡང་ནཱ་ཚར་གཅིག་ཞུ་དོ་བཟུམ་ཅིག་ཨིན་ལགས། ད་དཔེར་ན་ཡིག་ཚང་གཅིག་གི་ནང་ལུ་ངན་ལྷད་ཀྱི་ལཱ་སྦོམ་ཅིག་ཐོན་སྦེ་སྟབས་མ་བདེཝ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་དཔྱད་རིག་མི་སྲིད་ཟེར་སྦེ་དེའི་འགོ་དཔོན་འདི་ལོ་གཅིག་གཉིས་རྒྱབ་ལས་གོ་ས་ཡར་སེང་ཐོབ་སྟེ་འོང་མས་ལགས། ཏེ་དེ་བཟུམ་གྱི་གནས་སྟངས་ཡང་ཐོན་སྲིད་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འཐུས་འདི་ག་ཏེ་ལས་ཤོར་སོཔ་ཨིན་ན། ད་མ་པ་ད་རིས་ང་དེ་སྦེ་ཞུཝ་ད་ལུ་གཙུག་སྡེ་ལ་ལུ་ཅིག་ཐུགས་ད་ཡང་མི་བདེ་སྨོ། ཏེ་དགོན་པའི་གི་ཁྱི་བརྡུངམ་ད་ལུ་བླམ་ཐུགས་ད་མི་བདེ་སྨོ། ཨིན་རུང་ཡང་ཏེ་ཐབས་ར་མིན་འདུག། ད་ཞུ་ས་ནཱ་ཚོགས་ཁང་ནང་མས་ཞུ་དགོ་པས་ཟེར་ཞུ་ནི་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་ཐུགས་ཁར་དྲན་ཏེ་གིས་སྦེ་ཏེ་ད་ག་ར་ལུ་གསོལ་འདེབས་ཅིག་རྒྱལ་ཁབ་ཅིག་ནང་ལུ་ཁྲིམས་ཅིག་འབདཝ་ད་ལུ་གཅིག་གིས་གཅིག་ཏེ་རང་གི་ས་ཁོངས་འདི་བདག་འཛིན་མཛད་དགོཔ་འདི་ཁག་ཆེ་ལགས། རང་གི་དབང་ཚད་འདི་བདག་འཛིན་མཛད་དགོཔ་འདི་ཁག་ཆེ། གཙུག་སྡེ་རང་རང་སོ་སོ་གི་ཏེ་འགན་འཁྲི་དང་འདི་ཚུ་ཡང་བདག་འཛིན་མཛད་དགོཔ་འདི་ཁག་ཆེ། ཨིན་རུང་ཡང་སྤྱིར་བཏང་གི་ཁྲིམས་གཅིག་གི་འོག་ལུ་ཕྱག་ལཱ་གནངམ་ད་ལུ་འདི་ཏེ་འགྱུར་བཅོས་གནམ་མེད་ས་མེད་མ་འདྲཝ་སྦེ་སྦོམ་སྦེ་ར་ཐོན་འོངམ་ད་ལུ་འདི་ཏེ་མི་སེར་རྣམ་རྟོག་ལང་ནི་གི་གཞི་ཅིག་ཨིན་མས། ཏེ་འདི་གིས་སྦེ་གོ་ལེ་གོ་ལེ་ད་ང་བཅས་མི་སེར་གྱི་ཁྲིམས་ལུ་ཡིད་ཆེས་མེདཔ་འགྱོ་ནི་གི་གོ་སྐབས་ཅིག་དེ་སྦེ་ཚོརཝ་མས་ཟེར་ང་ར་གིས་ཏེ་ད་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་ནི་ཨིན་ལགས། ད་ཅི་ཨ་ནི་གྲོས་འདེབས་དང་པ་འདི་གུ་ལྷོད་པ་ཅིན་གྲོས་འདེབས་དང་པ་འདི་གུ་ཏེ་ཧེ་མ་ཡང་ལགས། ནཱ་ ལྟ་མ་གོ་སྐབས་ཕུལ་གེ། ལགས། ལྟ་མ་ལགས། བཀའ་དྲིན་ཆེ། འབད་བ་ཅིན་གཙོ་བོ་ར་ད་ལྟོ་བུམ་ཐང་གླིང་བྱང་ཕར་གྱི་བཀོད་མི་གི་ཏེ་ཚོགས་ཆུང་ཧོངས་ལས་འདི་ནང་ལུ་ལན་ཅིག་ཞུ་ནི་འདྲཝ་ཅིག་སྦེ་འབད་བ་ཅིན་ལགས། མ་པ་ཨ་ནི་སྦེ་མཇལཝ་ད་འདི་ནང་ལུ་ཚུདཔ་སྦེ་ར་མཇལཝ་ཨིན་པས། ཨིན་རུང་ར་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་ལུ་ཨ་ཙི་ཅིག་ཤུགས་སྦེ་ར་མ་ཚུདཔ་བཟུམ་སྦེ་ར་མ་བདེཝ་བཟུམ་སྦེ་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ར་འབད་འབད་རུང་ཏེ་མཛད་ནུག་ག་ཟེར་ཞུ་ནི་སྦེ་ཨིན་ལགས། ལགས། ཚོགས་ཆུང་གི་ཁྲི་འཛིན་ལུ་གོ་སྐབས་ཕུལ་གེ་ལགས། ལགས། མི་རྗེ་ཚོགས་པའི་བཀའ་དྲིན་ཆེ་ལགས། མ་པ་ང་རའི་ཁ་ཐུག་ལས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ད་ལྟོ་བུམ་ཐང་གླིང་བྱང་ཕར་གྱི་ད་ཆེ་བསྟོད་ཅན་གྱི་འཐུས་མི་གིས་ནཱ་ཞུ་མི་འདི་ ཏེ་ང་བཅས་ཚོགས་ཆུང་ཁ་ཐུག་ལས་འབད་བ་ཅིན་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཕྱག་ལཱ་འདི་གཟིགསཔ་ད་ལུ་ད་ལེགས་ཤོམ་སྦེ་ར་གཟིགས་ནུག་ཟེར་མནོ་ཡི་ལགས། ད་ང་བཅས་ཀྱིས་ནཱ་གོ་བ་བརྡ་སྤྲོད་དང་དེ་ལས་མི་མང་གི་ཤེས་ཡོན་གྱི་ཏེ་སྡེ་ཚན་སོ་སོ་ཅིག་ར་འདུག་པ་ལགས། ཨ་ནཱ་ལུ་ཁོང་གིས་ངན་ལྷད་ཀྱི་ཐོན་ནི་གི་ཉེན་ཁ་ག་ཏེ་ཡོདཔ་ཨིན་ན། ད་ཨ་ནཱ་ལུ་ཏེ་ངན་མ་ལས་ངན་འགོག་གི་དོན་ལས་ཏེ་འབད་དགོཔ་བཅའ་དགོཔ་ག་ཅི་འདུག་ག་འདི་ནང་ལུ་ཏེ་ཧ་ལམ་ཅིག་ཚུད་ནུག་ཟེར་མནོ་ཡི་ལགས། ཨིན་རུང་ནཱ་ལས་ཕར་ཏེ་མཛད་དགོཔ་རེ་ཡོད་པ་ཅིན་འདི་ཏེ་གྲོས་བསྟུན་བཟུམ་ཅིག་སྦེ་འགྱོ་དགོ་ནི་མས་ཟེར་ཞུ་ནི་ལགས། ནཱ་ལས་ཕར་ང་བཅས་ཀྱིས་ངན་ལྷད་བཀག་སྡོམ་ནང་ལུ་བཀའ་གནང་ནི་ཨིན་པ་ཅིན་ཏེ་གྲོས་བསྟུན་གུ་ར་འགྱོ་དགོ་པས། གྲོས་བསྟུན་སྦེ་ར་ང་བཅས་ཀྱིས་ཕུལ་དགོཔ་ཅིག་འདུག་ཟེར་ཞུ་ནི་ལགས།